སྐུ་ཚེ་གཅིག་གི་རིང་ལུ་གཞུང་བཀའ་པོད་ལྔ་འདི་གཏན་ལ་ཕབ་སྟེ་གི་རིགས་པའི་གི་སྒོ་ནས་སྒྲོ་འདོགས་བཅད་དེ་ཏེ་བཞུགས་མི་ཅིག་འབདཝ་ལས་བརྟེན་ཏེ་ཏེ་ལཱ་ཁག་ཡོད། ཨིན་རུང་དེ་ཚུ་གིས་ཏེ་ང་བཅས་ཀུན་མཁྱེན་རིན་པོ་ཆེ་གི་ཞབས་ས་ལུ་བཅར་དམ་པའི་ཆོས་ཀྱི་སྒྲོ་འདོགས་འདི་ཚུ་བཅད་པའི་སྐབས་སུ་ལུ་གཞན་དང་མ་འདྲ་བའི་གི་མཁས་པ་ཆེན་པོ་སྦེ་མཇལ་ཏེ་གི་སྦེ་ད་ཨ་ནི་གཞུང་ཆེན་གྱི་འགྲེལ་པ་འདི་ཚུ། ད་གཞུང་ཆེན་གྱི་འགྲེལ་པ་ལ་ལུ་ཅིག་ཏེ་ད་ལ་ལུ་ཅིག་གིས་སླབ་མས་པ། ད་ཀུན་མཁྱེན་གྱི་རིན་པོ་ཆེ་གིས་འདི་བསྡུས་པས་ལོ་ཉུང་མས་ལོ་ཟེར། ང་བཅས་མཁན་པོ་རིན་ཆེན་ཞིང་གཤེགས་ཀྱིས་གསུངས་མས་ཟེར་མས། གསུངས་ནི་ཡོད་ཟེར་མས། ཀརྨ་མི་བསྐྱོད་རྡོ་རྗེ་གི་འགྲེལ་པ་འདི་རྒྱས་པ་མ་རེད་ཉོག་པ་རེད་ཟེར། གནམ་མེད་ས་མེད་ཏེ་ཕར་འཐེན་སྦེ་སྦེ་ཏེ་འཐེན་སྦེ་ནི། ཀུན་མཁྱེན་པདྨ་དཀར་པོ་གི་འགྲེལ་པ་འདི་བསྡུས་པ་མ་རེད་ཉུང་བ་རེད་ཟེར། ཏེ་ཁོ་ཚུར་བཅུད་ཚུར་བསྡུས་ཏེ་གི་སྦེ། ཏེ་ང་བཅས་ར་སྤྱིར་བཏང་གི་འགྲེལ་པ་ཕར་རྒྱས་བཤད་སྦེ་བལྟ་དགོ་པ་ཅིན་ག་ཏེ་འདུག་པ་ཏེ་སྨོ། ད་རུང་དཔེ་ཆ་ཤེས་མི་ཅིག་གི་དབང་དུ་བཏང་བ་ཅིན་ཨ་ནི་སྦེ་བཅུད་ཚུར་བསྡོམས་བསྡོམས་འདི་ཚུ། ད་ཨ་ནི་འདི་ཚུ་ད་རེས་ནངས་པ་ཏེ་ང་བཅས་ར་དབུ་མ་གཞུང་གསུམ་གསལ་བྱེད་ཟེར་རུང་འདྲ། དེ་བཟུམ་སྦེ་ཏེ་ཀུན་མཁྱེན་རིན་པོ་ཆེ་གིས་མཛད་པའི་གི་སྤྱོད་འཇུག་དབུ་མའི་ལམ་གྱི་སྒྲོན་མེ་གི་འགྲེལ་པ་འདི་ཚུ་འབད་རུང་འདྲ། ད་ང་བཅས་ཀྱི་ཉམས་མྱོང་ཡོད་མི་གི་ཐོག་ལས་ཞུ་བ་ཅིན། དེ་བཟུམ་སྦེ་ཏེ་ད་མངོན་པ་མཛོད་ཀྱི་འགྲེལ་པ་ལུགས་ལྟར་དུ་འབད་ས་ཅིག་རུང་འདྲ། ཏེ་ད་དེ་ནང་ལུ་མ་ཚངམ་མ་པ་ལས་ར་མིན་ནུག་པ་ལགས། ཆ་མཉམ་ར་བཅུད་གཅིག་ཁར་བསྡོམས་ཞིནམ་ལས་ང་བཅས་ར་གིས་ད་སྤྱི་སྡོམ་བཟུམ་ཅིག་སྦེ་བལྟ་དགོ་པ་ཅིན་གནམ་མེད་ས་མེད་ཀྱི་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི། ད་ནཱ་ལས་མར་བསྟན་བཅོས་ཀྱི་རིམ་པ་འདི་ཚུ་ཏེ་ཁ་ཙ་ང་གིས་ཞུ་ཡི། ཏེ་ད་ང་བཅས་ར་ང་བཅས་ཀྱི་ཏེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་གོང་མ་ཏེ་ད་ཧེ་རུ་ཀ་བསྟན་པའི་ཉི་མ་གིས་གསོལ་བ་བཏབ་པའི་གི་ངོ་ནང་ལུ་ཏེ་དབུ་མ་གཞུང་གསུམ་གསལ་བྱེད་འདི་ཏེ་ཁོང་གིས་གསོལ་བ་བཏབ་སྟེ་གི་སྦེ་ཏེ་མཛད་མཛདཔ་ཨིན་ཟེར་ཞུ་ནི། ཏེ་ད་དེ་དང་ཅོག་ར་འཐདཔ་སྦེ་ཡབ་བསྟན་པའི་ཉི་མ་གི་ཏེ་ངོ་ནང་ལུ་ཏེ་ཤེར་ཕྱིན་ཐེག་ཕྲན་གྱི་གསུང་རྩོམ་འདི་ཚུ་ཡང་མཛད་དེ་གནང་ཡི་ཟེར་མས་ལགས། ཡབ་བསྟན་པའི་ཉི་མ་གིས་གསོལ་བ་བཏབ་པའི་གི་ངོ་ནང་ལུ། ད་ནཱ་ལས་མར་ཏེ་རིམ་པ་བཞིན་དུ་སྦེ་ཏེ་ད་ཁོ་གི་ཏེ་ད་བསྟན་བཅོས་ཀྱི་གསུང་རྩོམ་གྱི་རིམ་པ་འདི་ཚུ་ཏེ་བསྟན་པ་ཆོས་སྐུ་ཡི་རིང་བསྲེལ་གྲངས་མེད་པ་ཅིག་ཏེ་དེ་སྦེ་མཛད་དེ་ཡོད་ཟེར་ཞུ་ནི། ད་དེ་ནང་ལུ་ཏེ་ང་བཅས་ར་ལོ་རྒྱུས་ལ་ལུ་ཅིག་ནང་ལུ་ཏེ་ད་ང་བཅས་ར་ར་ལུང་གི་གདན་ས་པ་དང་དེ་ལས་རྗེ་ཀརྨ་པ་འདི་ཚུ་གི་སྐབས་ལུ་ད་ཨ་ཙི་ཙི་ཀརྨ་པ་སྐུ་ཕྲེང་བདུན་པ་དང་བརྒྱད་པ་དགུ་པ་ནང་པ་ཨ་ཙི་ཙི་སྟབས་མ་བདེཝ་ཏེ་ད་དེ་བར་ན་ཁོ་གི་མི་གིས་སྦེ་བརྡབ་ཤོར་ཏེ་གི་སྦེ་ཏེ་མཛད་མཛད་པའི་ལོ་རྒྱུས་འདི་ཚུ་ཡོད། ད་དེ་ཚུ་འདི་ཏེ་གནམ་མེད་ས་མེད་ཅིག་ཏེ་ད་ལྟོ་དེ་ནང་ལུ་རྒྱས་བཤད་ཞུ་དགོཔ་ཅིག་མིན་ནུག། ཏེ་ད་ང་བཅས་ར་ག་ཡང་ར་ཏེ་ར་བཀའ་བརྒྱུད་བླ་མ་ཁོང་ར་ལུ་ཏེ་ཆ་མཉམ་ར་ཏེ་ད་ང་བཅས་ར་ཏེ་ད་ག་ཅི་ལོ་བདེ་གཤེགས་སྤྲུལ་པ་འབའ་ཞིག་པས་ཟེར་གསུངས་དོ་བཟུམ་སྦེ་ཆ་མཉམ་ར་ཏེ་ཀརྨ་པའི་གི་སྐུ་ཕྲེང་རིམ་བྱོན་འབད་དེ་འབད་ས་ཅིག་རུང་ཏེ་འཕགས་པ་སྤྱན་རས་གཟིགས་ཨིན། ང་བཅས་ར་དཔལ་འབྲུག་པའི་གི་སྐུ་ཕྲེང་རིམ་བྱོན་འབད་དེ་འབད་ས་ཅིག་རུང་སྤྱན་རས་གཟིགས་ཨིན། སྤྱན་རས་གཟིགས་ནང་ཕན་ཚུན་ལུ་ཏེ་ང་བཅས་ར་གདུལ་བྱ་ལས་མ་དག་པ་འདི་ཚུ་གི་ངོ་ནང་ལུ་ཏེ་ར་ང་བཅས་ར་རང་རང་སོ་སོ་གི་ལས་ངན་པ་ལས་བརྟེན་ཏེ་གི་ཨ་ཙི་རེ་སྟབས་མ་བདེཝ་སྦེ་མཇལཝ་མ་གཏོགས་ཅིག་པོ་ཁོང་ར་ཆ་མཉམ་ར་ཏེ་རྒྱལ་བ་ཐམས་ཅད་ཡེ་ཤེས་ཀྱི་ཀློང་དུ་གཅིག་ཨིན་པས། ཏེ་དེ་ལུ་ང་བཅས་ཀྱིས་ཏེ་གནམ་མེད་ས་མེད་ཅིག་ཏེ་ཐེ་ཚོམ་ཅིག་འབད་དགོཔ་མིན་ནུག་མནོཝ་མས་ལགས། དེ་འབད་ནི་འདི་གིས་ཏེ་དེ་གི་ལོ་རྒྱུས་འདི་ཚུ་ད་རེ་ཞིག་བཏང་སྙོམས་ཀྱི་ངང་ལ་གནས་པར་བྱའོ་ཟེར་སྨོ་ལགས། ད་ཐུགས་ཀྱིས་མཁྱེན་འདོད་ཡོད་པ་ཅིན་ཏེ་རྣམ་ཐར་རྒྱས་པ་འདི་ཚུ་ནང་ལུ་གཟིགས་པ་ཅིན་མཁྱེན་ཚུགས་ཟེར། སྤྱིར་བཏང་གི་ད་ལྟོ་དེ་ནང་ལས་མར་ཏེ་གནམ་མེད་ས་མེད་ཅིག་ཏེ་དེ་སྦེ་ད་འབད་དགོཔ་མིན་ནུག་ཟེར་ཞུ་དོ། ད་དེ་ལས་སྦེ་ཏེ་ད་ང་བཅས་ར་ད་ནཱ་ལས་མར་འགྱོ་གེ་སྨ་རེ། ད་འབདན་ང་བཅས་ཀུན་མཁྱེན་རིན་པོ་ཆེ་གི་རྣམ་ཐར་འདི་ཏེ་མཇུག་བསྡུ་དགོ་ནི་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་ཀུན་མཁྱེན་རིན་པོ་ཆེ་གི་ད་གདན་ས་གི་དབང་དུ་བཏང་སྟེ་འབད་བ་ཅིན་ད་གདན་ས་ག་ཏེ་དང་ག་ཏེ་བཏབ་ནུག་གོ་ཟེར་བ་ཅིན་ཏེ་ད་གདན་ས་གི་ལོ་རྒྱུས་ཅིག་ཞུ་དགོ་པས་ལགས། ད་གདན་ས་གི་ལོ་རྒྱུས་ཞུ་བ་ཅིན་ཏེ་ད་ཀུན་མཁྱེན་རིན་པོ་ཆེ་གིས་ཏེ་ད་བྱང་ཆུབ་སེམས་དཔའི་གི་མཛད་པ་གང་ལ་གང་འདུལ་གྱི་སྒོ་ནས་ཏེ་ད་བཏབ་པའི་གི་གདན་ས། ད་ཀུན་མཁྱེན་རིན་པོ་ཆེ་གི་སྐབས་ལུ་གནམ་མེད་ས་མེད་ཀྱི་ཏེ་བཤད་པའི་གི་སྡེ་སྒྲུབ་པའི་གི་སྡེ་ད་བཀའ་བརྒྱུད་ཀྱི་བླ་མའི་གི་ནང་ལས་ད་གདན་ས་ཅིག་དབང་དུ་བཏང་བ་ཅིན་ཏེ་ཀུན་མཁྱེན་རིན་པོ་ཆེ་བ་ཏེ་མངམ་ཅིག་ང་བཅས་ར་འབྲུག་པ་བཀའ་བརྒྱུད་པའི་གི་བླ་མའི་ཁ་ཐུག་ལས་ཏེ་བརྩི་བ་ཅིན་མང་ཤོས་ཅིག་ཨིན་མས་ལགས། ཏེ་ང་བཅས་ར་ཧེ་མ་གི་ཏེ་བླ་མ་གོང་མ་འདི་ཚུ་མང་ཆེ་བ་ཅིག་ཏེ་ད་དབེན་པའི་རི་ཁྲོད་ལུ་སྒྲུབ་པའི་རྒྱལ་སྲིད་བཙུགས་ཏེ་གི་སྦེ་གཙོ་བོ་སྒྲུབ་པ་གི་ཕྱོགས་ལུ་གཙོ་བོ་བསྟེན་ཏེ་གི་སྦེ་ང་བཅས་ར་ཏེ་ཡར་གཙང་པ་རྒྱ་རས་ཞལ་བཞུགས་པའི་སྐབས་ལས་ར་མི་ཕྱེད་སྒྲུབ་པ་སྒྲུབ་ཕྱེད་སྤྲང་པོ་སྤྲང་ཕྱེད་གྲུབ་ཐོབ་ཟེར་ཏེ་དེ་གི་ཉམས་ལེན་ལུ་ཏེ་གནད་ཐོག་བསྣུན་ཏེ་གི་སྦེ་ཏེ་ད་དེ་སྦེ་འགྱོཝ་ལས་བརྟེན་ཏེ་གནམ་མེད་ས་མེད་ཀྱི་ཏེ་གདན་ས་མ་ལག་དང་བཅས་པ་ཏེ་རྒྱ་ཆེན་པོ་སྦེ་ཏེ་དེ་སྦེ་མེད་མི་འདི་དེ་ལས་བརྟེན་ཏེ་གི་ཨིན་མས་ཟེར་ཞུ་ནི། ད་ཀུན་མཁྱེན་རིན་པོ་ཆེ་གི་སྐབས་ལས་ཏེ་ད་དང་པ་ར་ཏེ་ང་བཅས་ར་ལྷ་ལྡན་གསང་སྔགས་ཆོས་གླིང་ཟེར་ཕར་བྱ་ཡུལ་གྱི་ཁ་ཐུག་ལུ་མས་སྨོ་ལགས། དེ་ལས་བཀྲ་ཤིས་མཐོང་སྨོན། དེ་ལས་སྔགས་གྲྭ། བྱམས་ཆེན། པད་དཀར། སྟག་རྩེ། དེ་ལས་ཏེ་ང་བཅས་ཀྱི་ཆོས་རྗེ་འབྲུག་པ་ཀུན་ལེགས་ཀྱི་ཡང་སྲིད་སྐུ་ཕྲེང་དང་པོ་བསྟན་འཛིན་བཟང་པོ་གིས་གསོལཝ་བཏབ་པའི་གི་ངོ་ནང་ལུ་དྲིལ་བུ་ལྷས། ད་ཨ་ནི་ལུ་ཏེ་སྒྲུབ་པ་སྡེ་དྲུག་ཟེར་ད་ང་བཅས་ཡར་བོད་ལུ་ཧེ་མ་དེ་སྦེ་བརྩི་སྲོལ་ཡོདཔ་མས་ལགས། གསང་སྔགས་ཆོས་གླིང་གི་གཅིག། བཀྲ་ཤིས་མཐོང་སྨོན་གྱི་གཉིས། སྔགས་གྲྭ་གི་གསུམ། བྱམས་ཆེན་གྱི་བཞི། པད་དཀར་གྱི་ལྔ། སྟག་རྩེ་གི་དྲུག། དེ་ལུ་དེ་ལས་ཏེ་སྡེ་དྲུག་ཟེར། ཏེ་ནཱ་ལས་མར་སྦེ་ཏེ་ད་རིམ་པ་བཞིན་དུ་སྦེ་དྲིལ་བུ་ལྷས། ཏེ་གཉལ་རྡོ་རྗེ་གདན། རྒྱལ་བྱེད་ཚལ། ཡང་རྩེ། དཔལ་རི། བྲག་སྡིངས་པོ་ཆེ། དོན་གྲུབ། དེ་ལས་མཐོང་སྨོན། ཙཱ་རི་ཅིག་ཅར། ཀོང་པོ་བུ་ཆུང་། ལྷོ་བྲག་མཁར་ཆུ། བྱང་ཆུབ་སྙིང་པོ་སོགས། ད་དེ་ཚུ་ཏེ་ད་ཨ་ནི་སྦེ་བལྟ་བ་ཅིན་ གསང་སྔགས་ཆོས་གླིང་འདི་ང་བཅས་ར་ཀུན་མཁྱེན་རིན་པོ་ཆེ་ཁོ་རའི་གི་ཏེ་མ་དགོན་ལྟེ་བ་འདི་ཏེ་ཨ་ནི་ཨིན་མས་སྨོ་ཤིག་ལགས། ད་རེས་ནངས་པ་མར་དར་ཇི་ལིང་ལུ་གསང་སྔགས་ཆོས་གླིང་ཟེར་མི་འདི་ཡར་བོད་ཀྱི་ཏེ་ཀུན་མཁྱེན་རིན་པོ་ཆེ་ཁོ་རའི་གི་གདན་ས་ལས་ཏེ་འབྲུག་ཆེན་སྐུ་ཕྲེང་འདི་ཚུ་ཏེ་མར་བྱོན་ཏེ་འབདཝ་ད་ཨ་ནི་སྦེ་ཨིན་མས། ཏེ་བཀྲ་ཤིས་མཐོང་སྨོན་ཏེ་ཟེར་མི་འདི་ཚུ་དེ་ལས་སྔགས་གྲྭ་འདི་ཏེ་སྔགས་ཀྱི་གྲྭ་ཨིན་མས། བཤད་པ་གནང་ཟེར། དེ་ལས་ག་ཅི་ལོ་ལ་ལུ་ཅིག་ཏེ་ད་པད་དཀར་ཟེར་མི་འདི་ད་ཅི་ཡར་ང་ཞུ་བ་སྨོ། ལྷ་མོའི་གི་སྐུ་ཐང་ཁ་ཙ་ཨིན་མས། ཏེ་ད་བཞག་སྟེ་གི་སྦེ་ཏེ་ཨ་ནཱ་ལུ་པད་དཀར་བཞད་པའི་དྲི་བསུང་གིས་ཟིན་པའི། དམ་ཆོས་མགྲིན་རྔ་འདོན་ཡང་རྟག་གི་མཛོད་ཟེར་མི་གནང་ཟེར་འདི་ད་ཨ་ནི་བཤད་གྲྭ་ཨིན་མས་ལགས། ད་ཨ་ནཱ་མར་ཏེ་ལས་མང་ཆེ་བ་ཅིག་ང་བཅས་ར་སྒྲུབ་སྡེ། ཏེ་གཉལ་རྡོ་རྗེ་གདན་རྒྱལ་བྱེད་ཚལ་ཡང་རྩེ་དཔལ་རི་བྲག་སྡིངས་པོ་ཆེ་དོན་གྲུབ་མཐོང་སྨོན་ཙ་རི་ཅིག་ཅར། ད་ཙ་རི་ཟེར་མི་འདི་ཚུ་ཏེ་ཕར་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས། ཏེ་ད་ང་བཅས་ར་དངུལ་དཀར་ཆོས་གསུམ་ཟེར་ཨིན་མས། ཏེ་ད་ཡར་དང་ཕུ་བོད་ལུ་འབད་བ་ཅིན་ཏེ་ཆོས་རྗེ་གཙང་པ་རྒྱ་རས། ཏེ་གཉོས་རྒྱལ་བ་ལྷ་ནང་པ། དེ་ལས་མགར་དམ་པ་ཤཱཀྱ་ཟེར་ཁོང་དངུལ་དཀར་ཆོས་གསུམ་གཅིག་ཁར་འཛོམས་ཏེ་གི་སྦེ་ཏེ་ཙ་རི་གི་གནས་འདི་དེ་སྦེ་སྒོ་ཕྱེ་ཕྱེཝ་ཨིན་ལགས། ད་ཨ་ནི་སྦེ་འབད་སྦེ་ཏེ་ཙ་རི་ཏེ་ཙ་རི་ལུ་ཏེ་ནང་གསེས་ལུ་ཏེ་ང་བཅས་ར་ཅིག་ཅར་ཟེར། དེ་ལས་ཀོང་པོ་བུ་ཆུང་། དེ་ལས་མར་འབད་བ་ཅིན་དེ་ལས་ལྷོ་བྲག་མཁར་ཆུ། ལྷོ་བྲག་མཁར་ཆུ་ཡང་ཧེ་མ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་རྟོགས་པའི་གི་རྒྱལ་ས་བརྙེས་ས་འདི་ཏེ་མར་ལྷོ་བྲག་མཁར་ཆུ་ལུ་ལོ་གསུམ་ཕྱོགས་གསུམ་མར་ལུ་བཞུགས། ཏེ་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་དང་བཅས་པ་ཡང་ཏེ་ནཱ་ལས་ཧེ་མ་བར་ཆད་བརྩམས། དེ་ལས་ཏེ་ཆོས་སྐྱོང་སྦེ་ཏེ་གྲོགས་དང་འཕྲིན་ལས་མཛད་དེ་གི་སྦེ་ད་ཨ་མ་ལས་སྒོམ་མེད་རྟོགས་པའི་གི་རྒྱལ་ས་བདག་གིར་བཞེས། རོ་སྙོམས་སྐོར་དྲུག་འདི་ཚུ་རས་ཆུང་པ་གིས་གཏེར་ལུ་སྦ་བཞག་འབད་མི་འདི་ཚུ་ཆ་མཉམ་ཏེ་ལྷོ་བྲག་མཁར་ཆུ་ལས་ཏེ་གཏེར་ལས་བཞེས་བཞེསཔ་ཨིན་ཟེར་ཞུ་ནི། ཏེ་ང་བཅས་ར་ཏེ་ད་འབྲུག་པ་བཀའ་བརྒྱུད་ཀྱི་ཕྱོགས་ལུ་ཏེ་ད་ཐུན་མོང་མ་ཡིན་པའི་གི་གནས་ཅིག་སྦེ་ཏེ་བརྩི་དགོ། ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དེ་སྦེ་འབད་ས་ཅིག་རུང་ཏེ་སྐུ་ཡི་གནས་བྲག་གི་ཡང་རྫོང་། གསུང་གི་གནས་བསམ་ཡས་མཆིམས་ཕུ། ཐུགས་ཀྱི་གནས་ག་ཏེ་ན་ལྷོ་བྲག་མཁར་ཆུ་ཨིན་མི་ཚུ་ཅིག་ཡོད་སྨོ་ལགས། ཡོན་ཏན་གྱི་གནས་འདྲ་དེ་ལས་འཕྲིན་ལས་ཀྱི་གནས་ཏེ་སྐུར་སྟོད་སེང་གེ་རྫོང་ཟེར་ང་བཅས་ར་ཏེ་སྐུ་གསུང་ཐུགས་ཀྱི་གནས་ཆེན་གྱི་གྲས་ཁར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྷོ་བྲག་མཁར་ཆུ་ཏེ་བྱང་ཆུབ་སྙིང་པོ་ལ་སོགས་པ་ད་ཨ་ནི་ཀུན་མཁྱེན་རིན་པོ་ཆེ་གིས་རིམ་པ་བཞིན་དུ་ཕྱག་བཏབ་སྟེ་སྦེ་དེ་ནང་ལུ་བསྟན་རྩ་དགེ་འདུན་གྱི་སྡེ། ཏེ་དེ་རྣམས་སུ་ལུ་ང་བཅས་ར་ཏེ་ལུང་སྡེ་སྣོད་གསུམ་གྱི་བཤད་པ། རྟོགས་པ་བསླབ་པ་གསུམ་གྱི་ཉམས་ལེན། ཏེ་དེ་ཚུ་རིམ་པ་བཞིན་དུ་ཀུན་མཁྱེན་རིན་པོ་ཆེ་གི་སྐབས་ལུ་ང་གིས་ཏེ་ད་དེ་ཚུ་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་འབྲུག་པ་བཀའ་བརྒྱུད་ཀྱི་ནང་ལས་ཏེ་ད་བླ་མའི་གི་ནང་ལས་མཛད་པ་འཕྲིན་ལས་རྒྱ་ཆེ་ཤོས་ཏེ་ཁོང་ཨིན་པས་ལགས། ཏེ་སྤེལ་བ་མཛད་དེ་གི་སྦེ་ཏེ་དེ་ནང་ལུ་ཞལ་སློབ་འདི་གྱངས་ཁ་མ་ཆོདཔ་འདུག། ཨིན་རུང་ད་ཐུགས་སྲས་ཟེར་བརྒྱུད་འཛིན་ཟེར་ཏེ་ག་ཅི་གི་ཐད་ལས་འབད་ས་ཅིག་རུང་དང་པ་ར་ཏེ་ང་བཅས་ཀྱི་ཏེ་ད་ཡབ་བསྟན་པའི་ཉི་མའི་གི་ཡབ་མི་ཕམ་ཆོས་ཀྱི་རྒྱལ་པོ། དེ་བཟུམ་སྦེ་དེ་ལས་མི་ཕམ་བསྟན་པའི་ཉི་མ། མཁས་གྲུབ་ཆེན་པོ་ལྷ་དབང་བློ་གྲོས། ལྟ་ཚུལ་སྤྲུལ་སྐུ་པད་དཀར་དབང་པོ། སེམས་དཔའ་རིན་ཆེན་དཔལ་བཟང་། ལྷ་རྩེ་བ་ངག་དབང་བཟང་པོ། རབ་འབྱམས་སྨྲ་བ་འཇམ་དཔལ་གྲགས་པ། རྡོ་རྗེ་འཛིན་པ་ཀུན་དགའ་སྙིང་པོ། མཁས་པའི་དབང་པོ་སངས་རྒྱས་རྡོ་རྗེ། འབྲུག་སྨྱོན་ཡང་སྲིད་བསྟན་འཛིན་བཟང་པོ། ཆོས་རྗེ་འབྲུག་པ་ཀུན་ལེགས་ཀྱི་ཡང་སྲིད་སྐུ་ཕྲེང་དང་པོ་འདི་ལགས། ད་ཨ་ནི་ཚུ་མཁས་གྲུབ་མི་ལེ་ཤ་ཅིག་བྱོན་ཏེ་གི་ཏེ་ད་ཕར་ཨ་ནི་ག་ཅི་ལོ། བཀའ་བརྒྱུད་ཀྱི་གདམས་ངག་བཀའ་རྒྱ་ཅན་གྱི་བླ་མ་བརྒྱུད་པའི་གི་རྣམ་ཐར། དད་གསུམ་ཆུ་གཏེར་འཕེལ་བྱེད་ངོ་མཚར་ཟླ་ཡི་མེ་ལོང་ཟེར་འབྲུག་སྤྲུལ་འཕྲིན་ལས་རྒྱ་མཚོ་གིས་མཛད་མི་ནང་འབད་བ་ཅིན་ཏེ་མཐུ་ཆེན་བདུད་འཇོམས་རྡོ་རྗེ་ཡིས་ཟེར། ཏེ་ང་བཅས་ཀྱི་ཞབས་དྲུང་ངག་དབང་རྣམ་རྒྱལ་ཏེ་ད་ཀུན་མཁྱེན་རིན་པོ་ཆེ་གི་ཏེ་སློབ་མ་ཨིན་པས། དེ་སྦེ་བཙུགས་བཞག་ནུག། ཏེ་ཨ་ཙི་འཛོལ་འཛོལཝ་མེན་ན་ཟེར་མནོཝ་མས་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ག་དེ་སྦེ་ར་ཨིན་རུང་ཏེ་ད་མཐུ་ཆེན་བདུད་འཇོམས་རྡོ་རྗེ་འདི་ཏེ་ང་བཅས་ཀྱི་ཏེ་ད་མཐུ་ཆེན་བདུད་འཇོམས་རྡོ་རྗེ་འདི་ང་བཅས་ཀྱི་ཏེ་ཞབས་དྲུང་ངག་དབང་རྣམ་རྒྱལ་ལུ་དགོངས་ཏེ་གསུངས་གསུངསམ་ཨིན་པ་ཅིན་འཛོལ་འཛོལཝ་ཨིན་མས་ལགས། དེ་མ་ཡིན་པ་མཐུ་ཆེན་བདུད་འཇོམས་མཐུ་མཆོག་བདུད་འཇོམས་རྡོ་རྗེ་ཏེ་ད་སོ་སོ་ཡང་ན་ཏེ་ད་ང་བཅས་ར་མཐུ་ཆེན་ཆོས་ཀྱི་མགོན་པོ་ལུ་དགོངས་ཏེ་གསུངས་གསུངསམ་འབད་བ་ཅིན་ཏེ་སོ་སོ་ཨིན་མས་ཟེར་ཞུ་ནི། ད་དེ་ང་རའི་གི་ཏེ་ད་རྣམ་རྟོག་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་སྦེ་འབད་ད་སློབ་མ་ཏེ་མ་ཧེ་མཛོད་ཅིག་ཏེ་ད་ང་བཅས་ར་བསྟན་པ་དང་སེམས་ཅན་ལུ་ཏེ་ད་འགྲན་ཟླ་དང་བྲལ་བའི་མགོན་སྐྱབས་ཏེ་ཨ་ནི་སྦེ་ཏེ་བྱོན། ཏེ་ད་ཀུན་མཁྱེན་རིན་པོ་ཆེ་འདི་ཏེ་མགྲིན་པ་ལོངས་སྤྱོད་ཀྱི་འཁོར་ལོ་གི་རྩ་མདུད་གྲོལཝ་ལས་བརྟེན་ཏེ་གིས་སྦེ་དེ་གི་འབྲས་རྟགས་སྦེ་གསུང་འབུམ་གླེགས་བམ་ཏེ་གྲངས་20ལ་སོགས་པའི་གི་བར་དུ་ལུ་བརྩམས་མཛད། ཏེ་ད་འགྲོ་དོན་འདི་ཚུ་ཆ་མཉམ་རིམ་པ་བཞིན་དུ་མཛད་དེ་གིས་སྦེ་ཏེ་རིམ་གྱིས་སྦེ་ཏེ་ཤར་ཕྱོགས་ཙ་རི་ཏྲ་དང་ཉེ་བའི་གི་ལྗོངས་ཏེ་བྱ་ཡུལ་གྱི་གནས་གཞི་ལུ་གནས་གཞི་ནགས་ཚལ་ཡིད་དུ་འོང་བའི་གི་གནས་ནང་ལུ་ཏེ་ལྷོད་དེ་གིས་སྦེ་ད་ཨ་ནཱ་ལུ་ཚར་གཅིག་ཏེ་བག་ཕེབས་ཏེ་བཞུགས་ཅི་ཟེར་མས་ལགས། སྐྱེ་བོའི་བདུད་རྩི་ཚུ་ཕྱི་རོལ་གྱི་གཡེང་བ་ལྟ་ཅི་ནང་གི་གཡེང་བ་དང་མཚན་མའི་གི་གཡེང་བ་ཐམས་ཅད་སྤངས་ནས་ཟེར། ད་ནཱ་ལས་མར་རྣམ་ཐར་ལྟར་དུ་སྦེ་ཨ་ཙི་རེ་འགྱོ་དགོ་པས་སྨོ་ཤིག་ལགས། ད་ཨ་ནཱ་ལས་སྦེ་ཏེ་བཅུད་ལེན་གྱི་འཚོ་བ་ཕྲ་མོ་ལ་བརྟེན་ཏེ་གིས་སྦེ་བཞུགས་ནི་དེ་གིས་སྦེ་ཏེ་སྐུ་ཤ་ཡང་གནམ་མེད་ས་མེད་ཀྱི་སྐམ། ཨ་ནི་ཟས་རགས་པ་མ་པ་ལས་མི་བཞེས་ཟེར་མས་པ། ད་ཨ་ནི་སྦེ་འབད་ནི་དེ་གིས་ཏེ་ལྷ་ཡི་དྲང་སྲོང་ལྟ་བུ་སྦེ་བཞུགས། སྐུ་ཤིན་ཏུ་སྐེམ་ཞིང་རིད་པ། ཏེ་ག་ཏེ་ར་བྱོན་རུང་ཚུལ་ཁྲིམས་ཀྱི་མདངས་དྲི་མ་ཏེ་དྲི་བཟང་པོ་འཕྲོ་བ་ཨ་ནི་སྦེ་ཡོད་གསུངས་མས། ཏེ་གསུང་སྙན་ཅིང་ཟེར་རྡོ་རྗེའི་གླུ་ལ་དགྱེས་པའི་གི་རྣམ་འགྱུར་དང་ལྡན་པ་ཨིན། ཐུགས་ངེས་འབྱུང་དང་སྙིང་རྗེ་རང་བཞིན་རྫོགས་རིམ་གྱི་ཏིང་ངེ་འཛིན་མང་པོ་དུས་འཁོར་ཡུག་ཏུ་བཞུགས་པའི་གི་མཐར་ཏེ་དགུང་གྲངས་66བཞེསཔ་ད་ལུ་ད་ཨ་ནཱ་ལུ་དགོངས་པ་ཁོ་རའི་གི་སྐུ་ཚེ་བླ་མ་གིས་ལུང་བསྟན་པའི་གི་འབྲུག་ཆེན་ངག་དབང་ཆོས་རྒྱལ་གྱིས་ལུང་བསྟན་པའི་སྐུ་ཚེ་གི་ཚད་དེ་57། ད་ཨ་ནཱ་ལས་ཏེ་ཁྱོད་ར་ཚེ་ཡི་གི་སྒྲུབ་པ་ལུ་བརྩོན་པ་ཅིན་ཏེ་སྐུ་ཚེ་ཉི་ཟླ་དང་མཉམ་པ་ཡང་སྲིད་ཟེར། ཏེ་དེ་སྦེ་ལུང་བསྟན་གནངམ་ལས་བརྟེན་ཏེ་ཏེ་ཀུན་མཁྱེན་རིན་པོ་ཆེ་ཁོ་ར་གིས་ཏེ་སྐུ་ཚེ་གཅིག་ནང་ལུ་ཚེ་ཡི་སྒྲུབ་པ་ཡང་ལེ་ཤ་ཅིག་མཛད། ཏེ་ད་གཅིག་འདི་ང་བཅས་ར་ཟས་ཨིན་མས་སྨོ་ལགས། ཏེ་ཚེ་ཡི་གི་སྒྲུབ་པ་ཟེར་རུང་ཏེ་ཟས་འདི་ཚུ་འབད་ས་ཅིག་རུང་རགས་པ་ཏེ་ང་བཅས་ར་གཟུགས་ཉམས་བཏང་ནི་ཚེ་ཐུང་ནི་གི་འདི་ཚུ་མ་བཞེས་པར་ཏེ་འཚོ་བ་མེ་ཏོག་བཅུད་ལེན་ལུ་བརྟེན་ཏེ་གིས་སྦེ་ཏེ་དེ་སྦེ་བཞུགསཔ་ལས་བརྟེན་ཏེ་གིས་སྐུ་ཚེ་འདི་ཏེ་དགུང་ལོ་57ལས་ཡར་བརྒལ་ཏེ་ཏེ་66ཚུན་ཚོད་བཞུགས་ནུག་ཟེར་ཞུ་ནི། ཏེ་དང་ཕུ་འབད་བ་ཅིན་དགུང་ལོ་ཏེ་60དང་70གི་བར་ན་བཞུགས་མི་ཚུ་ཧ་ལམ་ཏེ་སྐུ་ཚེ་རིང་ཤོས་སྦེ་ར་བརྩིཝ་ཨིན་མས་ལགས། ཏེ་ང་བཅས་ར་བཀའ་བརྒྱུད་བླ་མ་ཏེ་བླ་མ་སེང་གེ་མཚན་དགུ་འདི་ཚུ་འབད་བ་ཅིན་མང་ཆེ་བ་ཏེ་དགུང་ལོ་40ཡར་བརྒལ་མ་ཚུགས་པས་ཟེར་ཞུ་ནི། ད་ཨ་ནི་སྦེ་འདུག། ཏེ་དེ་ཡང་ང་བཅས་ར་གི་གདུལ་བྱ་གི་བསོད་ནམས་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ཏེ་གསུངས་གསུངསམ་ཨིན་མས་ལགས། ད་ཨ་ནི་ལས་སྦེ་ཏེ་ཀུན་མཁྱེན་རིན་པོ་ཆེ་ཏེ་དགོངས་པ་ཆོས་ཀྱི་དབྱིངས་སུ་ལུ་བྱོན་ནི་གི་ཏེ་ད་རྟགས་བཟུམ་ཅིག་ཏེ་ལེ་ཤ་ཅིག་ར་བསྟན། ད་ཨ་ནི་སྦེ་འབད་སྦེ་ཏེ་ད་གསང་སྔགས་ཆོས་གླིང་གི་ཡང་དབེན་ཟེར་སྨོ། ནཱ་གི་གཟིམ་ཅུང་བཀྲ་ཤིས་ལྷ་སྟེང་དུ་ཟེར་ད་ཨ་ནཱ་ལུ་དགུང་ལོ་ཨ་ནེམ་ཅིག་ལངམ་ད་ལུ་ཏེ་མྱ་ངན་ལས་འདས་འདསཔ་ཨིན་པས་ལགས། ད་ཏེ་དགུང་ལོ་67ལུ་ད་ཨ་ནི་མྱ་ངན་ལས་མ་འདས་པའི་གི་ཧེ་མ་ལུ་ད་ང་བཅས་ར་ཨ་ནི་ངག་དབང་རྣམ་རྒྱལ་སྦེ་ཏེ་བྱོན་དགོ་པའི་གི་ཏེ་ལོ་རྒྱུས་ཅིག་ཞུ་དགོ་པས། ད་ཨ་ནི་མྱ་ངན་ལས་འདས་རནམ་ད་ལུ་དེ་ལས་ཏེ་ད་ལ་ལུ་ཅིག་གིས་འབད་བ་ཅིན་ཏེ་གསུངམ་ཨིན་པས། ད་དེ་ནང་ལུ་ཏེ་ད་ལོ་རྒྱུས་ལེ་ཤ་ཡོད་ལགས། ཏེ་ད་ཀུན་མཁྱེན་རིན་པོ་ཆེ་ཏེ་ཕར་འཕྱོངས་རྒྱས་སྡེ་པའི་གི་སྲས་སྦེ་ཏེ་འཁྲུངས་དགོ་མི་གི་ལོ་རྒྱུས་ཅིག་ཏེ་དེ་སྦེ་འདུག། ཏེ་ད་སྐུ་མྱ་ངན་ལས་འདས་རན་ཁ་ལུ་ཏེ་ཀུན་མཁྱེན་རིན་པོ་ཆེ་ཕར་འཕྱོངས་རྒྱས་སྡེ་པའི་གི་ཕར་ལུ་བྱོན། དེ་ལས་ཁོང་གིས་ཞོ་ཅིག་དྲངམ་ད་ལུ་དེ་ལས་ཏེ་ཨ་ནི་ཞོ་འདི་ཏེ་ད་ཧུབ་ཐེངས་ཅིག་བཞེས་འབད་ཞིནམ་ལས་ཏེ་ང་ཁྱོད་ལུ་མ་འོངས་པ་ནང་ལུ་གནས་ཚང་ཅིག་བརྙ་དགོ་ནི་མས་ཟེརཝ་ད་ལུ་ཏེ་བྱ་ཡུལ་རྒྱལཔོ་དང་ག་ཅི་ལོ་འཕྱོངས་རྒྱས་སྡེ་པ་དང་ཏེ་སྡེ་པའི་གི་བཙུནམོ་དེ་ལས་ཏེ་ང་བཅས་ར་རྣམ་རྟོག་ལོང་སྟེ་གིས་ཏེ་ཨ་ནི་ཞོ་འདི་མ་ལེན་པར་བཞག་བཞགཔ་ཨིན་ཟེར། ཨིན་རུང་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ཨ་ནི་ཞོ་འདི་ཕར་ཨ་ནི་སྦེ་བཞགཔ་ད་བར་ན་ལུ་ཏེ་ཡུན་རིངམོ་སྦེ་སྡོདཔ་ད་ལུ་ཏེ་དེ་སྦེ་ལེན་ཏེ་འཐུང་འཐུངམ་ཨིན་ཟེར། ཏེ་དེ་ཕྱོགས་གཅིག་ལས་བལྟཝ་ད་ལུ་འབྲུག་ཆེན་དཔག་བསམ་དབང་པོ་འདི་འཕྱོངས་རྒྱས་སྡེ་པའི་གི་སྲས་ངོ་མ་ཨིན་མས་མས། ཁོ་གིས་ང་བཅས་འབད་བ་ཅིན་དྲང་སྦེ་གི་སྐུ་ཨིན་པས། ཏེ་ད་ཀུན་མཁྱེན་རིན་པོ་ཆེ་གིས་ཞོ་འདི་གནང་མི་གི་སྐབས་ལུ་ཏེ་ད་འཕྱོངས་རྒྱས་སྡེ་པ་ཁོ་ར་དང་ཏེ་ཁོ་རའི་གི་བཙུནམོ་ངོ་མ་སྦེ་ཡོད་མི་འདི་ལུ་གནང་གནངམ་ཨིན་པས། ཏེ་ལོག་སྲས་འདི་འཁྲུངསམ་ད་ལུ་ཏེ་ཕར་ཟུར་སྲས་སྦེ་འཁྲུངས་ཡི་ཟེརཝ་ད་དེ་ནང་ལུ་ཡང་ང་བཅས་ར་ཏེ་ད་ས་སྐྱ་པཎ་ཆེན་གྱིས་གསུངས་མི་དེ་ཡང་རེ་ཞིག་བརྟག་པར་བྱ་ཟེར་སྨོ་ལགས། ཏེ་སྐུ་ཕྲེང་མེན་ཟེར་ཞུཝ་མེན་མས་ལགས། ང་བཅས་ར་ཀུན་མཁྱེན་རིན་པོ་ཆེ་ཁོ་ར་གིས་ར་གསུངས་ཏེ་ཡོད། དེ་ལས་ཏེ་ཆུ་ཀླུང་ཀུན་ན་ཅིག་ཅར་ཟླ་གཟུགས་བཞིན། འགྲོ་མང་འདུལ་ལ་སྤྲུལ་པའི་སྐུ་དེ་ལྟར། འཕགས་མཆོག་རྣམས་ཀྱི་ཐུགས་རྗེའི་འཕྲུལ་ཆེན་པོ། འཇིག་རྟེན་གསུམ་ན་མངའ་བའི་སྙིང་པོ་ཡིན་ཟེརཝ་ད་ལུ་ད་ང་བཅས་ར་ཆུ་ནང་གི་ནམ་མཁའ་ལུ་ཟླཝ་གཅིག་བརྒལ་ཏེ་མིན་འདུག་འབད་ས་ཅིག་རུང་ཆུ་ནང་ལུ་ཏེ་ད་ཆུ་ཀླུང་ག་ཡོད་ས་ལུ་ཟླ་བའི་གི་གཟུགས་བརྙན་ཤར་ཏེ་ཡོད་དོ་བཟུམ་སྦེ་གདུལ་བྱ་གང་ལ་མོས་པ་དེ་དང་དེའི་མདུན་དུ་སྤྲུལ་པའི་གི་སྐུ་བྱོན་མ་འདི་སྲིད་ཟེར་ཞུ་ནི། ད་མཐའ་གཅིག་ཏུ་ཏེ་ད་ཧེ་མ་བོད་ལུ་འབད་བ་ཅིན་ཡོངས་གྲགས་འདི་ཏེ་ད་གཙང་སྡེ་པ་གིས་རྒྱབ་སྐྱོར་འབད་འཕྱོངས་རྒྱས་སྡེ་པ་གིས་རྒྱབ་སྐྱོར་འབད་དེ་གིས་སྦེ་ཏེ་འབྲུག་པ་ཕར་ཕྱོགས་པ་འདི་ཚུ་གིས་ཏེ་ད་ཀུན་མཁྱེན་གྱི་ཡང་སྲིད་འདི་ཐད་རི་བ་རི་ངོ་མ་ར་ཏེ་ཡང་སྲིད་འདི་ཏེ་ད་ང་བཅས་ར་དཔག་བསམ་དབང་པོ་ཨིན་པས། ཏེ་ངག་དབང་རྣམ་རྒྱལ་འདི་གདུང་འཛིན་མ་གཏོགས་གཅིག་པུ་ཡང་སྲིད་མེན་ཟེར། ཏེ་ད་ཨ་ནི་སྦེ་ཏེ་དེ་ཡོངས་གྲགས་འགྱོ་སྟེ་གིས་མང་ཆེ་བ་གིས་ཡིད་ཆེས་དེ་སྦེ་ར་ཨིན་ཟེར་ཞུ་ནི། ཏེ་ད་ང་བཅས་ར་ནཱ་གི་ཁ་ཐུག་ལས་སྦེ་དཔྱད་དེ་བལྟཝ་ད་ལུ་ཏེ་ད་ང་བཅས་ར་ཡབ་བསྟན་པའི་ཉི་མ་གིས་ཏེ་ཀུན་མཁྱེན་རིན་པོ་ཆེ་དགོངས་པ་རྫོགས་རནམ་ད་ལུ་ཏེ་གསོལཝ་བཏབ། ཏེ་ད་དེ་སྦེ་མཛད་མ་ད་ད་བསྟན་པ་དང་སེམས་ཅན་གྱི་དོན་དག་ལུ་ཏེ་ད་སྐུ་ཚེ་ཞབས་པད་བརྟན་ཏེ་གིས་བཞུགས་དགོ་ཟེརཝ་ད་ལུ་ཏེ་ཀུན་མཁྱེན་རིན་པོ་ཆེ་གིས་ཞལ་གྱིས་བཞེས་མ་བཏུབ་པར་འདུས་བྱས་ཐམས་ཅད་མཐའ་བཞིའི་མཐའ་ལས་མ་འདས་པའི་གི་ཏེ་ད་མི་རྟག་པའི་གི་གཏམ་འབའ་ཞིག་གསུངས་ཏེ་འབདཝ་ད་ལུ་འོ་ན་ཏེ་ད་ལྟོ་ཏེ་ད་ཞིང་ཁམས་གཞན་ཁ་ལུ་བྱོནམ་འདྲཝ་ཅིག་འབད་བ་ཅིན་ཏེ་སྐུ་ཡི་གི་ཡང་སྲིད་འདི་ག་ཏེ་བྱོན་ནི་ཨིན་ན། ཏེ་ད་ལྟོ་ལས་ར་ཏེ་ང་བཅས་ལུ་ཏེ་དེ་ཅིག་ཏེ་ལེགས་ཤོམ་སྦེ་ཁ་གསལ་སྦེ་གསུངས་བཞག་བཏུབ་པ་ཅིན་ཏེ་ང་བཅས་མ་འོངས་པ་ནང་ལུ་ཏེ་སློབ་མ་རྗེས་འཇུག་འདི་ཚུ་ཡང་ཏེ་མགུ་འཐོམ་མི་དགོ་པར་ཏེ་དེ་གི་ཁྱད་པར་ལེ་ཤ་འདུག་ཟེརཝ་ད་འོ་ན་ཏེ་སྐྱེ་བ་གདུང་བརྒྱུད་རིན་པོ་ཆེ་ཁྱོད་རའི་གི་ཏེ་སྲས་སྦེ་འོང་ནི་ཨིན་ཟེར། ཨ་ནཱ་ལུ་ཏེ་མ་ཕུན་སུམ་ཚོགས་པའི་གི་མཇུག་ལས་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་དག་དང་དབྱེར་མེད་པའི། ཆོས་ཀྱི་རྒྱལ་པོའི་ཞབས་པད་བརྟན་གྱུར་ཅིག་ཟེར་མི་འདི་ཀུན་མཁྱེན་མི་ཕམ་ཀུན་མཁྱེན་རིན་པོ་ཆེ་ཁོ་ར་གི་ཞལ་ལས་དངོས་སུ་ཏེ་མི་ཕམ་བསྟན་པའི་ཉི་མ་ལུ་ལུང་བསྟན་གནང་གནངམ་མས་ལགས། ད་ཀུན་མཁྱེན་རིན་པོ་ཆེ་གིས་ལུང་བསྟན་གནང་མི་འདི་ཏེ་བསླུ་བ་ཨིན་ཟེར་སླབ་པ་ཅིན་ཏེ་དེ་ང་བཅས་ཀྱིས་ཁས་ལེན་མི་ཚུགས་ཟེར་ཞུ་ནི། ཀུན་མཁྱེན་རིན་པོ་ཆེ་ཁོ་ར་ཞལ་དངོས་སུ་གིས་ཏེ་ད་ཡབ་བསྟན་པའི་ཉི་མ་ཟེར་མི་འདི་མི་ཐབ་ཐོབ་གང་མི་གོ་མི་ཅིག་མེན་མས། ཏེ་ཧེ་རུ་ཀ་སྐུ་དངོས་སྦེ་དེ་སྦེ་བརྩིཝ་ཨིན་མས། གདུང་གི་ཁ་ཐུག་ལས་འབད་ས་ཅིག་རུང་གཙང་པ་རྒྱ་རས་ཀྱི་གདུང་དྲི་མ་མེད་པ་ཨིན་མས། ཀུན་མཁྱེན་རིན་པོ་ཆེ་ཁོ་རའི་གི་དངོས་སློབ་ཡོད་ན་མེད་ན་ཆ་བཞག་ས་ཨིན་མས། ཏེ་ད་ཡབ་བསྟན་པའི་ཉི་མ་གིས་འབད་དེ་འབད་ས་ཅིག་རུང་ཀུན་མཁྱེན་རིན་པོ་ཆེ་གིས་མ་གསུངས་མི་ཅིག་ང་ལུ་གསུངས་ཡི་ཟེར་མི་འདི་མ་པ་ར་ར་ཏེ་དེ་སྦེ་མཛད་པ་ཐག་ཆོད་མི་མཛདཔ་ཐག་ཆོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ནཱ་ང་བཅས་ཀྱིས་ཏེ་ཕུན་སུམ་ཚོགས་པའི་གི་ཚིག་གི་འཕྲོ་མཐུད་ནང་བལྟ་སྟེ་འབད་དེ་འབད་ས་ཅིག་རུང་ཨ་ནི་གི་སྐབས་དེ་ལུ་ཏེ་སྔོན་བྱོན་ད་འོ་ན་སྐྱེ་བ་ཏེ་གདུང་བརྒྱུད་རིན་པོ་ཆེ་ཁྱོད་རའི་གི་ཏེ་ད་ དེ་སྦེ་འོང་ནི་ཨིན་ཟེར། ད་ཨ་ནི་ཨིན་མི་བཞིན་དུ་སྦེ་དེ་གི་ལུང་བསྟན་གསལ་ཞིང་གསལ་བ།